ལེ་ཤ་ཅིག་གིས་མི་སེར་གྱི་ཚོགས་ཆུང་གིས་མཛད་དོ་བཟུམ་སྦེ་ཏེ་མི་མང་གི་སྙན་སེང་གི་ལས་རིམ་ཅིག་འགོ་འདྲེན་འཐབ་ལགས། ད་མི་མང་གི་སྙན་སེང་གི་ལས་རིམ་འདི་འགོ་འདྲེན་འཐབ་སྟེ་གིས་སྦེ་དེ་ལས་ཚོགས་ཐེངས་ཤུལ་མའི་གི་ནང་ལུ་ཏེ་ང་བཅས་ར་ནཱ་ད་རེས་བཟུམ་སྦེ་ཏེ་དང་ལེན་གྱི་སྙན་ཞུ་འདི་ནཱ་ཞུ་བའི་གི་སྐབས་སུ་ལུ་ཏེ་གཞུང་ལས་ལྷོད་མི་གི་ལན་གསལ་ཅིག། ཏེ་དེ་གུ་ལུ་གཞུང་ལས་ལྷོད་མི་གི་ལན་གསལ་འདི་ཚང་མ་མ་རྫོགས་པ་ཅིན་ཏེ་མི་མང་སྙན་སེང་གི་ལས་རིམ་འདི་འབད་དོ་བཟུམ་སྦེ་ཏེ་ཨ་ནི་གཉིས་ལྷོད་འབད་དོ་ཅིག་འབད་བ་ཅིན་ཏེ་ད་རེས་ནཱ་ལྷོད་དོ་བཟུམ་འབད་དོ་ཅིག་འབད་བ་ཅིན་ཏེ་ཨ་ཙི་ཅིག་ང་བཅས་ར་ལན་གསལ་འདི་ཚང་མ་རྫོགས་ཏོག་ཏོ་ཅིག་སྦེ་དང་ལེན་གྱི་སྙན་ཞུ་གི་ལས་རིམ་འདི་ཏེ་ལེགས་ཤོམ་ཅིག་སྦེ་འགྱོ་ཚུགས་ནི་མས་ཟེར་ཞུ་ནི་ཨིན་ལགས། ད་འདི་མཇུག་བསྡུ་ཚར་ཞིནམ་ལས་འབད་དེ་གིས་སྦེ་ཏེ་ང་བཅས་ར་ད་རེས་ནཱ་གསུང་གྲོས་གནང་སྟེ་གིས་སྦེ་ཚོགས་ཐེངས་ཤུལ་མའི་གི་ནང་ལུ་ཏེ་གསུང་གྲོས་གནང་སྟེ་གིས་སྦེ་འདི་ཚང་མ་མ་རྫོགསཔ་འདྲཝ་ཅིག་འབད་བ་ཅིན་ཏེ་ཧེ་མ་ཚོགས་ཐེངས་23པའི་གི་འདི་ད་རེས་24པ་ནང་ལུ་མཇུག་བསྡུ་སྟེ་གིས་སྦེ་བཞག་ནི་མེན་པར་ཞིནམ་ལས་ནཱ་ལས་ཕར་ད་འབད་དེ་གིས་འབད་རུང་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཚོགས་ཐེངས་ག་ཅི་ནང་ཨིན་ཏེ་གིས་འབད་རུང་ཏེ་ནཱ་ལས་ཁ་གྲོས་འདེབས་ཕུལ་མི་འདི་གཞུང་གི་ཁ་ཐུག་ལས་ཕྱག་ལཱ་གནང་ཡི་གནང་ཡི་བསམ་པ་མ་རྫོགས་ཚུན་ཚོད་ང་བཅས་ར་ནཱ་ལས་མར་ཏེ་ཚོགས་ཐེངས་ནང་ལུ་ཏེ་འདི་འཕྲོ་མཐུད་དེ་གིས་སྦེ་ར་ཏེ་དང་ལེན་གནང་དགོ་པའི་གི་ལམ་ལུགས་ཅིག་བཙུགས་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ཁ་ཐུག་ལས་འབད་དེ་གིས་འབད་རུང་ཏེ་ད་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་དབྱེ་ཞིབ་འབད་དེ་གིས་སྦེ་གཞུང་ལུ་ཕུལ་མི་འདི་ཏེ་བསམ་པ་རྫོགས་ཏོག་ཏོ་སྦེ་འགྱོ་ནི་ཨིན་པས་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ཚུན་ཚོད་ང་རའི་གི་ཉམས་མྱོང་ལུ་གཞི་བཞགཔ་འདྲཝ་ཅིག་འབད་བ་ཅིན་ཚོགས་ཐེངས་22པའི་འདི་23པའི་ནང་ལུ་དང་ལེན་ཅིག་འབད་ཏེ་བསམ་པ་མཇུག་ད་རྫོགས་དང་མ་རྫོགས་ཅིག་ནཱ་ཞུ་སྦེ་ཨ་ནེམ་ཅིག་སྦེ་མཇུག་བསྡུ་བཞག། 23པའི་འདི་4པའི་ནང་ལུ་སྦེ་ཨ་ནེམ་ཅིག་སྦེ་མཇུག་བསྡུ་བཞགཔ་འདྲཝ་ཅིག་འབད་བ་ཅིན་ཏེ་ཚོགས་ཆུང་འདི་ཚུ་གི་ཁ་ཐུག་ལས་ཞིབ་འཚོལ་འབད་མི་གི་གྲོས་འདེབས་གཞུང་ལུ་ཕུལ་མི་འདི་ཚུ་གི་འདི་ཏེ་ཨ་ཙི་ཅིག་བསམ་པ་ཅིག་མི་རྫོགས་ནི་མས་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་དང་ལེན་འབད་བའི་གི་ལམ་ལུགས་ནང་ལུ་ཏེ་འགྱུར་བཅོས་ཅིག་འབད་ཐབས་ཅིག་ཡོད་པ་ཅིན་ཟེར་ཏེ་འབད་མི་འདི་ཏེ་ང་རའི་གི་ཁ་ཐུག་ལས་འདི་དམིགས་བསལ་གྱིས་འབད་ཞིནམ་ལས་ཏེ་ད་རེས་ཀྱི་ཉམས་མྱོང་ལུ་གཞི་བཞག་སྟེ་གིས་སྦེ་ཏེ་གྲོས་འདེབས་བཟུམ་ཅིག་སྦེ་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས། བཀའ་དྲིན་ཆེ་ལགས། ད་ལྟོ་ཧཱ་གི་ཆེ་མཐོ་ཅན་གྱི་འཐུས་མི་ཁ་ཐུག་ལས་ནཱ་ལུ་དམིགས་བསལ་གྱི་ཏེ་ཐུགས་འཆར་ཁག་གཉིས་དེ་ཅིག་སྦེ་དེ་སྦེ་བཀོད་དེ་གིས་གནང་དེས་ཟེར་ཞུ་ནི་ལགས། ཏེ་ཁག་དང་པ་འདི་ཏེ་ད་ང་བཅས་ར་ཕྱག་ལཱ་མཛད་པའི་སྐབས་སུ་ལུ་ལཱ་གཅིག་སྦེ་འབད་ནི་འདི་གཉིས་སྦེ་ཏེ་དུས་ཚོད་འཕྲོ་བརླག་བཏང་ཏེ་ཟད་འགྲོ་འདི་ཚུ་འཕྲོ་བརླག་བཏང་སྟེ་གིས་སྦེ་མཛད་དགོཔ་མིན་ནུག། ཏེ་ད་ང་བཅས་དམིགས་བསལ་ཚོགས་ཆུང་གི་ཁ་ཐུག་ལས་ཏེ་ཧེ་མ་ཏེ་ཞིབ་འཚོལ་ལས་མ་བཏུབ་བཏུབ་སྦེ་འབད་ནཱ་ལུ་འབད་རུང་རྩོད་བསྡུར་མ་བཏུབ་བཏུབ་སྦེ་གནད་དོན་འདི་གུ་གནང་ཡི། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ཡིག་ཚང་གཞན་བཙུགས་པའི་སྐབས་སུ་ལུ་ཏེ་ད་ལྟོ་ནཱ་ལུ་བཟུམ་ཅིག་འབད་བ་ཅིན་ཏེ་བློན་ཆེན་ཡིག་ཚང་གི་འོག་ལུ་ཏེ་གནད་དོན་འདི་གི་ལས་རིམ་འདི་གི་གཞི་བཞག་སྟེ་གིས་སྦེ་ཏེ་ལས་སྡེ་ཚན་ཁག་གཉིས་དེ་ཅིག་ཡོད་པའི་གི་ལོ་རྒྱུས་འདུག། ཏེ་དེ་ཚུ་གུ་ཏེ་ལོགས་སུ་སྦེ་སོ་སོ་ལཱ་འབད་བའི་སྐབས་སུ་ལུ་ཏེ་ད་ནཱ་ཚོགས་ཆུང་དང་གཅིག་ཁར་གྲོས་བསྟུན་གྱི་ཐོག་ལུ་སྦེ་མཛད་ད་པ་ལུ་ཏེ་གནམ་མེད་ས་མེད་ཕན་རླབས་ཆེ་ནི་མས་ཟེར་བའི་གི་ཐུགས་འཆར་ཅིག་དེ་སྦེ་བཀོད་དེས་ཟེར་ཞུ་ནི་ལགས། ཏེ་མ་པ་ནཱ་ལས་ཕར་ད་ཅི་ང་ར་གིས་ཞུ་དོ་བཟུམ་ཨིན་ལགས། ཏེ་ད་ནཱ་ལས་ཕར་འཕྲོ་མཐུད་དེ་ཏེ་ཚོགས་ཆུང་གི་ཁ་ཐུག་ལས་ཏེ་ནཱ་ལུ་ད་རེས་ལན་གསལ་འགྱོ་མི་འདི་གི་ཐད་ཁར་འབད་རུང་ཏེ་ཁག་དག་པ་ཅིག་ལན་གསལ་བསམ་མ་རྫོགས་མི་འདི་ཏེ་ད་ནཱ་ལས་ཕར་ད་ཚོགས་སྡེ་ཅིག་གཞི་བཙུགས་མཛད་ནི་ཨིན་ཟེར་མི་འདི་གུ་འབདཝ་ལས་བརྟེན་ཏེ་གིས་སྦེ་འཕྲོ་མཐུད་དེ་གིས་སྦེ་ར་ནཱ་ལས་ཕར་བསྐྱར་ཞིབ་འཕྲོ་མཐུད་དགོཔ་བཟུམ་ཅིག་སྦེ་ར་དེ་སྦེ་ཚོགས་ཆུང་གི་ཁྲི་འཛིན་ཁ་ཐུག་ལས་དེ་སྦེ་ར་ཞུ་དེས་ལགས། ད་ང་བཅས་ར་ཁ་ཐུག་ལས་འབད་རུང་ཏེ་ཐུགས་ཁར་བསྣམས་སྦེ་ཏེ་ནཱ་ལས་ཕར་ད་ཏེ་མཛད་པའི་སྐབས་སུ་ལུ་ཏེ་ད་དབྱིན་ཟླ་བདུན་པ་ནང་ལུ་གཞི་བཙུགས་འབད་ནི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ནཱ་ལས་ཕར་ད་འབད་བའི་སྐབས་སུ་ལུ་གྲོས་བསྟུན་མཛད་དེ་གིས་སྦེ་མཛད་ནི་གི་ཐབས་ལམ་ཅིག་ང་བཅས་ར་ཁ་ཐུག་ལས་འབད་རུང་ཏེ་མཛད་དགོཔ་ཅིག་སྦེ་ར་དེ་སྦེ་མཇལ་ཡི་ཟེར་ཞུ་ནི་ལགས། དེ་གུ་ཏེ་ནཱ་ཧཱ་གི་ཆེ་མཐོ་ཅན་གྱི་འཐུས་མི་ཁ་ཐུག་ལས་འབད་རུང་མ་བཏུབ་སྦེ་ཞུཝ་མེན་མས། ཏེ་ང་བཅས་ར་ག་ར་གིས་ཐུགས་ཁར་བསྣམས་སྦེ་མཛད་གནང་ཟེར་ཞུ་ནི་ལགས། གཉིས་པ་གི་ཐད་ཁར་ལྷོདཔ་ད་ཏེ་ད་དང་ལེན་ཞིབ་བསྡུར་སྙན་ཞུ་གི་མཛད་ཐངས་ཀྱི་ལམ་ལུགས་ཏེ་ད་མ་པ་ད་ཁ་སྐོང་ཅིག་ང་བཅས་ནང་འཁོད་ཀྱི་ལྷན་བཞུགས་ནང་ལུ་ཡང་ལོ་རྒྱུས་ཐོན་ཡི་ལགས། ཏེ་ད་རེས་ཀྱི་ཚོགས་ཐེངས་ནང་བཟུམ་ཅིག་འབད་བ་ཅིན་ཏེ་ད་མ་པ་ལེགས་བཅོས་ཨ་ཙི་འོང་ཡི་ཟེར་ཞུ་ནི་ལགས། ལེགས་བཅོས་འོང་དགོ་མི་འདི་ཧེ་མ་གི་ནང་བཟུམ་ཅིག་འབད་བ་ཅིན་ཏེ་ང་བཅས་དང་ལེན་ཞིབ་བསྡུར་སྙན་ཞུ་འདི་ཏེ་ཚོགས་ཁང་གི་ཁྲི་འཛིན་གྱི་ཁ་ཐུག་ལས་ཏེ་ག་ར་ནཱ་སྙན་ཞུ་དེ་སྦེ་ཕུལ་ཡི་ཟེར་ཞུ་ནི་ལགས། ཨིན་དེ་འབད་ཟེར་རུང་ད་རེས་བཟུམ་ཅིག་འབད་བ་ཅིན་ཏེ་རང་ར་སོ་སོ་ཚོགས་ཆུང་གི་ཁ་ཐུག་ལས་ཏེ་ཧེ་མ་གསུང་གྲོས་གནངམ་ད་འགོ་འདྲེན་ག་ཡི་འཐབ་ཅི་ག་ཏེ་ཚོགས་ཆུང་འདི་གིས་འགོ་འདྲེན་འཐབ་སྟེ་ནཱ་ལུ་འབད་རུང་ཏེ་ལན་གསལ་དེ་སྦེ་ར་ནཱ་ལུ་ཞུ་དོ་ཟེར་ཞུ་ནི་ལགས། ད་ཨ་ནི་མ་པ་དང་ཅ་ང་བཅས་ཀྱི་ནང་འཁོད་ཀྱི་ལྷན་བཞུགས་ནང་ཞལ་འཆམ་བྱུང་དོ་བཟུམ་སྦེ་ཏེ་ནཱ་ལས་ཕར་ད་ལེགས་བཅོས་འབད་སའི་གི་ས་གོ་ག་དེ་སྦེ་འདུག་ག་ང་བཅས་ར་ལོག་ལྷན་བཞུགས་ནང་ལུ་གསུང་གྲོས་གནང་ནི་སྦེ་ཐུགས་ཐག་བཅད་ཅི། ད་ཨ་ནི་ཏེ་ལེགས་བཅོས་འབད་སའི་གི་དོན་ལུ་ཏེ་འཐུས་མི་གཞན་ཚུ་གི་ཁ་ཐུག་ལས་འབད་རུང་ཐུགས་ཁར་བསྣམས་ཏེ་གིས་སྦེ་ང་བཅས་ར་དེ་སྦེ་མཛད་གནང་ཟེར་ཞུ་ནི་ལགས། ད་རེས་ཐད་ཁར་ལྷོདཔ་ད་ཏེ་ད་ཁ་སྐོང་ཞལ་འཆམ་བྱུང་དོ་བཟུམ་སྦེ་ར་ད་ཨ་ནི་སྦེ་ཏེ་རེ་རེ་བཞིན་དུ་སྦེ་ར་ནཱ་ཚོགས་ཆུང་གི་ཁ་ཐུག་ལས་སྦེ་ར་ནཱ་ལུ་ཞུ་སྟེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་གནད་དོན་དེ་གི་ཐད་ཁར་ལྷོདཔ་ད་ཏེ་ང་བཅས་ཀྱིས་དེམ་ཅིག་སྦེ་མཇུག་བསྡུ་སྦེ་ཏེ་ད་ནཱ་ལས་ཕར་ད་འཕྲོ་མཐུད་དེ་གིས་སྦེ་ཏེ་གཞུང་སྐྱོང་ལས་དོན་ཚོགས་ཆུང་གི་ཁ་ཐུག་ལས་འདུག་ཟེར་ཞུ་ནི་ལགས། ད་དང་པ་ར་ཏེ་མ་པ་གནད་དོན་ཁག་གསུམ་དེ་ཅིག་གི་རྩིས་སྦེ་འོང་ནི་མས་ལགས། ཏེ་ཧེ་མ་ར་སྨྱོ་ཆང་དང་འབྲེལ་བའི་གི་ ཏེ་ཨ་ནི་གུ་གནད་དོན་རྙོག་གཅོང་ལོག་སྤྱོད་དང་འབྲེལ་བའི་གི་གནད་དོན་འདི་གུ་ནཱ་ལུ་ཞུ་གནང་ཟེར་ཞུ་ནི་ལགས། དེ་གི་ལན་གསལ་ག་དེ་སྦེ་འགྱོ་ཡི་ག་ཨ་ནི་སྐོར་ལས་ཚོགས་ཆུང་གི་ཁྲི་འཛིན་བཀྲ་ཤིས་སྒང་གི་ཆེ་མཐོ་ཅན་གྱི་འཐུས་མི་ཁ་ཐུག་ལས་ཞུ་གནང་ལགས། ལགས་སོ་བཀའ་དྲིན་ཆེ་ལགས། ཏེ་ད་རེས་དབྱིན་ལོ་2021གི་ཏེ་ཚོགས་རྒྱུན་འགོ་བཙུགསཔ་དང་འབྲེལ་ཏེ་གནམ་ལོ་གསར་ཚེས་ཀྱི་ཏེ་ང་བཅས་ནཱ་ཚོགས་མང་དང་དེ་ལས་རྒྱང་མཐོང་གཟིགས་ཞུ་མི་འབྲུག་མི་ཡོངས་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་ལགས། ཏེ་ང་བཅས་ད་ལྟོ་མི་རྗེ་ཁྲི་འཛིན་གྱིས་གསུང་དོ་བཟུམ་སྦེ་ར་ཨིན་པས། ང་བཅས་གནད་དོན་གསུམ་གུ་ཏེ་གསུང་གྲོས་བྱུང་ཡི་ཟེར་ཞུ་ནི་ལགས། ཏེ་དང་པ་ར་ད་ལྟོ་ཏེ་ཉོ་ཆང་གི་ལོག་སྤྱོད་མར་ཕབ་ཀྱི་སྐོར་ལས་ཨིན་ཟེར་ཞུ་ནི་ལགས། ཏེ་མ་པ་ང་བཅས་ནཱ་གཞུང་སྐྱོང་ལས་དོན་ཚོགས་ཆུང་གི་ཏེ་གནད་དོན་གསུམ་ཏེ་ད་གཉིས་འདི་ང་གིས་ཞུ་ནི། ཏེ་ད་གསུམ་པ་ཟེརཝ་ད་ལུ་ཏེ་ང་བཅས་ཆེ་མཐོ་ཅན་གྱི་འཐུས་མི་ཆུ་ཁ་གིས་ཞུ་ནི་ཟེར་ཞུ་ནི་ལགས། ད་ཉོ་ཆང་ལོག་སྤྱོད་ཀྱི་ང་བཅས་ད་གསུང་གྲོས་འདི་མ་བཏུབ་བཏུབ་སྦེ་ཏེ་མཛད་པའི་མཐའ་མ་ལུ་ང་བཅས་ད་ཚོགས་མང་ཏེ་ནཱ་ཚོགས་ཁང་གི་ཧོངས་ལས་གྲོས་འདེབས་འདི་ཡིབ་ཅིག་དབྱེ་ཁག་བཞི་སྦེ་དེ་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། ཏེ་དབྱེ་ཁག་བཞི་ཟེརཝ་ད་ལུ་ཏེ་གྲོས་འདེབས་དང་པ་ནང་ལུ་ཏེ་དོན་ཚན་ཡིབ་ཅིག་བདུན་དེ་ཅིག་ཏེ་གྲོས་འདེབས་གཉིས་པ་ནང་ལུ་དོན་ཚན་བཞི་དེ་ཅིག་ཡོད་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཡིབ་ཅིག་ཡོངས་བསྡོམས་ཏེ་གྲོས་འདེབས་13དེ་ཅིག་ང་བཅས་ཀྱིས་གཞུང་ལུ་ཕུལ་ནུག་ཟེར་ཞུ་ནི་ལགས། ཏེ་13གྱི་གྲས་ལས་ཏེ་མ་པ་གྲོས་འདེབས་དགུ་དགུ་དེ་ང་བཅས་ལན་གསལ་ལེགས་ཤོམ་སྦེ་ར་ཐོབ་ཅི་ཟེར་ཞུ་ནི་ལགས། དེ་ནང་ལུ་ང་བཅས་གནམ་མེད་ས་མེད་གསུང་གྲོས་བྱུང་དགོཔ་ད་དེ་ལས་ཁ་གསལ་དང་དེ་ལས་དོགས་སེལ་དེ་ཚུ་ཞུ་དགོཔ་མ་བྱུང་ཟེར་ཞུ་ནི་ལགས། ཏེ་ཨིན་དེ་གིས་ར་འབད་རུང་ཏེ་ད་དོགས་སེལ་ཏེ་ཞུ་དགོཔ་དང་དེ་ལས་ཏེ་ལན་གསལ་མ་ཐོབ་མི་ནང་ལུ་ཏེ་ང་བཅས་ཡིབ་ཅིག་དོན་ཚན་བཞི་དེ་ཅིག་ཡོད་ཟེར་ཞུ་ནི་ལགས། ཏེ་ང་བཅས་གྲོས་འདེབས་དང་པ་གི་ནང་ལུ་དོན་ཚན་ཏེ་ཁ་གི་བཟུམ་ཅིག་ཞུ་བ་ཅིན་ཏེ་ཟད་འགྲོ་བཏང་ཚུགས་པའི་གི་སྤྲོ་འཆམ་སའི་མཐུན་རྐྱེན་ཚུ་མཁོ་ཆས་དང་ལྡན་ཏེ་བཟོ་དགོཔ་གི་ཏེ་གྲོས་འདེབས་ཅིག་ཕུལ་ཏེ་ཡོད། ཏེ་འདི་ནང་ལུ་ཏེ་ང་བཅས་ཏེ་ལན་གསལ་ག་ནི་ཡང་མ་ཐོབ་པར་ཡོད་ཟེར་ཞུ་ནི་ལགས། ཏེ་འདི་དང་འབྲེལ་ཏེ་གིས་སྦེ་ཏེ་ད་དོན་ཚན་ལྔ་ཆང་བཟོ་གྲྭ་ཁྲི་ཁང་ནང་ལུ་ཏེ་ལས་འཛིན་དང་འབྲེལ་བའི་མི་སྡེ་འགན་ཁུར་ཟེར་སི་ཨེསི་ཨར་གྱི་ཐབས་ལམ་ཚུ་བརྟག་དཔྱད་འབད་དགོ་པའི་དེ་སྦེ་ཞུ་སྟེ་ཡོད་ཟེར་ཞུ་ནི་ལགས། ཏེ་དོན་ཚན་ལྕགས་ཀྱི་འདི་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཚོང་འབྲེལ་ཕྱིར་སེལ་ལག་ཁྱེར་འདི་ཚུ་ཉོ་ཆང་བཟོ་སྐྲུན་དང་ལོངས་སྤྱོད་འབད་བའི་ཚོང་སྡེ་ཚུ་ནང་ལུ་ལག་ལེན་འཐབ་དགོ་པའི་དེ་སྦེ་ཞུ་སྟེ་ཡོད་ཟེར་ཞུ་ནི་ལགས། འདི་ནང་ཡང་ཏེ་ང་བཅས་ལན་གསལ་ཅིག་མ་བྱུང་ཟེར་ཞུ་ནི་ལགས། ཏེ་མཇུག་ཏེ་ད་གྲོས་འདེབས་བཞི་པ་གུ་ལྷོདཔ་ད་ལུ་ཏེ་ལོ་ལྟར་གྱི་གཞུང་སྐྱོང་ཕྱོགས་བསྒྱུར་ཆིངས་ཡིག་ནང་ལུ་ཏེ་སྤྱིར་བཏང་སེམས་ཁམས་རིག་པ་དང་སེམས་ཚོར་ཏེ་དྲག་པོའི་བདེ་སྐྱིད་ཡར་འཕེལ་གྱི་ཚད་འཇལ་ཐབས་ལུ་ཏེ་བརྡ་དོན་ཚུ་ཡང་བཙུགས་དགོ་པའི་དེ་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་བཞི་གུ་ང་བཅས་ལན་གསལ་མ་ཐོབ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཚོགས་ཆུང་ནང་ལུ་གསུང་གྲོས་ག་དེ་སྦེ་བྱུང་གོ་ཟེར་བ་ཅིན་ད་ང་བཅས་སྒྲིག་བཀོད་ཀྱི་མཛད་རིམ་ནང་ལུ་ཏེ་གསོ་བའི་བློན་པོ་ལུ་ང་བཅས་ཀྱིས་དོགས་སེལ་དང་དེ་གི་ཁ་གསལ་ཅིག་ཏེ་སྒྲིག་བཀོད་ཀྱི་ཐོག་ལས་སྦེ་ཞུ་དགོ་ནི་ཨིན་མས་ཟེར་བའི་གི་ཏེ་ཐག་བཅད་དེ་ཡོད་ཟེར་ཞུ་ནི་ལགས། ཏེ་གཞན་ཏེ་གནང་མི་འདི་ཚུ་འདི་ཏེ་ང་བཅས་ཀྱི་ཁ་ཐུག་ལས་ཏེ་བསམ་པ་རྫོགས་པའི་དེ་སྦེ་བྱུང་ཟེར་ཞུ་ནི་ལགས། ཏེ་ང་བཅས་ཉོ་ཆང་ལོག་སྤྱོད་སྐོར་ལས་འདི་ནང་ཅིག་ར་ཨིན་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་ལྟོ་ཚོགས་ཆུང་གི་གཞུང་སྐྱོང་ལས་དོན་ཚོགས་ཆུང་གི་ཁྲི་འཛིན་ཁ་ཐུག་ལས་ནཱ་ལུ་ང་བཅས་རྒྱལ་ཡོངས་ཚོགས་སྡེ་གི་ཚོགས་ཐེངས་23པ་ནང་ལུ་གསུང་གྲོས་བྱུང་མི་གི་ཏེ་ཉོ་ཆང་ལོག་སྤྱོད་དང་འབྲེལ་བའི་གི་གནད་དོན་གུ་བསྐྱར་ཞིབ་མཛད་དེ་གིས་སྦེ་ཏེ་ང་བཅས་གྲོས་འདེབས་ཁག་13དེ་ཅིག་ཏེ་གཞུང་ལུ་ཕུལ་ཏེ་གིས་སྦེ་འདུག། ཏེ་དེ་ལས་གྲོས་འདེབས་ཁག་དགུ་གུ་འདི་ཏེ་ལན་གསལ་འགྱོ་ཡི། ཏེ་རུང་ཁོང་ར་ཚོགས་ཆུང་ཁ་ཐུག་ལས་འབད་རུང་བསམ་རྫོགས་ཅི་ཟེར་བའི་གི་ཏེ་ནཱ་ལུ་ཚོགས་ཆུང་གི་སྙན་ཞུ་ནང་ལུ་ཕུལ་ཏེ་ཟེར་ཞུ་ནི་ལགས། གྲོས་འདེབས་ཁག་བཞི་བཟུམ་ཅིག་འབད་བ་ཅིན་ལན་གསལ་མ་འགྱོ་བ་ལས་བརྟེན་ཏེ་གིས་སྦེ་ཏེ་རུང་ཚོགས་ཆུང་ཁ་ཐུག་ལས་ཁོང་ར་ཐུགས་ཐག་ཏེ་སྒྲིག་བཀོད་ཀྱི་མཛད་རིམ་ཅིག་འགོ་འདྲེན་འཐབ་ནི་སྦེ་ཏེ་གསོ་བའི་བློན་པོ་ལུ་སྒྲིག་བཀོད་ཀྱི་མཛད་རིམ་ཅིག་འགོ་འདྲེན་འཐབ་ནི་སྦེ་དེ་སྦེ་ཐུགས་ཐག་བཅད་ནུག་ཟེར་ཞུ་ནི་ལགས། ད་ཨ་ནི་གུ་འཐུས་མི་ཚུ་གི་ཁ་ཐུག་ལས་ཞུ་ནི་ཡོདཔ་འདྲཝ་ཅིག་འབད་བ་ཅིན་ལགས། གལ་སྲིད་ག་དེམ་ཅིག་སྦེ་གྲོས་འདེབས་ཁག་དགུ་ལན་གསལ་འགྱོ་མི་འདི་ཏེ་འཐུས་མི་ཚུ་ལུ་བསམ་མ་རྫོགསཔ་འདྲཝ་ཅིག་འབད་བ་ཅིན་ཞུ་ནི་གི་གོ་སྐབས་ཕུལ་དོ་ཟེར་ཞུ་ནི་ལགས། ཏེ་བཞི་འདི་ཏེ་རུང་ཚོགས་ཆུང་ཁོང་ར་ཏེ་བསམ་མ་རྫོགས་པར་འདུག། ཏེ་དགུ་ཚོགས་ཆུང་གིས་བསམ་རྫོགས་མི་འདི་གུ་ཡང་འཐུས་མི་གཞན་ཚུ་གི་ཁ་ཐུག་ལས་ཏེ་ཁ་སྐོང་རེ་ཞུ་ནི་ཡོདཔ་འདྲཝ་ཅིག་འབད་བ་ཅིན་ཐོ་བཀོད་མཛད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས། ཐོ་བཀོད་མཛད་མི་མིན་ནུག་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ཚོགས་ཆུང་གིས་ཐུགས་བཞེད་གནང་མི་བཟུམ་སྦེ་ཏེ་ད་ནཱ་ལུ་ཞུ་དོ་བཟུམ་སྦེ་གནད་དོན་ཁག་བཞི་གུ་ཐད་ཁར་ལྷོདཔ་ད་དུས་བཀོད་ཀྱི་མཛད་རིམ་ཅིག་གསོ་བའི་བློན་པོ་ལུ་ཏེ་འགོ་འདྲེན་འཐབ་ནི་ཟེར་མི་